བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བཙན་ཆུང་དབངམོ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་ལུ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་གཞུང་ལུ་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རེས་གཞུང་ལས་ལན་གསལ་སྒུག་པའི་བསྒང་ར་འདུག། ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ཧེམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ལམ་ཡིག་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་གཟའ་སྤེནམ་ལུ་སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་སྟེ་མི་དབང་སྐུ་འཁོར་ཚུ་བྱོན་ནུག། རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ནང་སྲིད་བློན་པོ་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་གྱི་ཞུ་བ་ཕུལ། ཁོང་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་རབས་ཅན་གྱི་གཞི་བཅོལ་གྱི་ལས་རིམ་འགོ་བཙུགས་གནང་མི་དང་དུས་ནམ་ར་འབད་རུང་རྒྱལ་ཁབ་དང་མི་སེར་ལུ་བཀའ་སློབ་དང་ལམ་སྟོན་ཉེན་སྲུང་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། དེ་གཞུང་གི་ཧོངས་ལས་ནང་སྲིད་བློན་པོ་གིས་མི་དབང་མངའ་བདག་རིན་པོ་ཆེ་གིས་ནད་ཡམས་ཀོ་བིཌ་19གི་དམག་ལས་རྒྱལ་ཁ་ཐོབ་ནི་ནང་ཕྱག་ལཱ་མཛད་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་བའི་ཁར་རྒྱལ་ཁབ་དང་མི་སེར་གྱི་བདེ་ཐབས་ལུ་རྒྱལ་རབས་ཅན་གྱི་ལས་རིམ་ཚུ་འགོ་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ཡི། དེ་ལྡོག་ཕྱོགས་འགོ་ཁྲིདཔ་གིས་ཡང་མི་དབང་མངའ་བདག་རིན་པོ་ཆེ་གིས་མི་སེར་ཚུ་ལུ་མི་ཁུངས་དང་སའི་སྐྱིད་སྡུག་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ད་རུང་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་ཁབ་དང་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དོན་ལུ་གཞུང་གྲྭ་ཚང་གི་ཧོངས་ལས་ཆོས་ཕྱོགས་ཀྱི་ལས་རིམ་འགོ་འདྲེན་འཐབ་མི་ལུ་ཡང་དགའ་ཚོར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གྱིས་ཚོགས་ཐེངས་བརྒྱད་པ་འདི་གྲུབ་འབྲས་ཅན་ཅིག་སྦེ་མཇུག་བསྡུ་ཚུགས་མི་འདི་མི་དབང་མངའ་བདག་རིན་པོ་ཆེའི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཞུ་ཡི། དེ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་ད་རེས་ཀྱི་ཚོགས་ཐེངས་ནང་འབྲུག་གི་རྒྱལ་སྲུང་བཅའ་ཁྲིམས་གུ་ལུ་གསུང་གྲོས་གནང་ནི་གི་གོ་སྐབས་ཐོབ་མི་ལུ་སྐལ་བ་བཟང་ནུག་ཟེར་ཞུ་ཡི། དེ་བཟུམ་གྱི་རྒྱལ་རབས་ཅན་གྱི་བཅའ་ཁྲིམས་འདི་མི་དབང་མངའ་བདག་རིན་པོ་ཆེའི་ཞབས་ལས་འབྲུག་པའི་མི་སེར་དང་དམིགས་བསལ་དུ་ན་གཞོན་ཚུ་ལུ་ག་ནི་བ་རྩ་ཆེ་བའི་གསོལ་རས་ཨིན་མས་ཟེར་ཞུ་ནི་ཨིན། ང་བཅས་ར་ཆ་ཁྱབ་ཀྱིས་ར་འབད་རུང་གསོལ་རས་འདི་ཞུ་བའི་སྐབས་རྒྱལ་ཁབ་གོང་འཕེལ་གྱི་འགྱུར་བ་དང་རྒྱལ་ཁབ་ཀྱི་བདེ་སྲུང་ཞི་བདེ་དང་གཅིག་མཐུན་མཛའ་བཤེས་མཐུན་འབྲེལ་དང་རང་དབང་རང་བཙན་ཡར་དྲག་བཏང་ནི་ནང་སྔར་ལས་ལྷག་པའི་གི་ཕྱག་ཞུ་ཚུགས་ནི་གོ་སྐབས་བཟང་ཤོས་ཅིག་ཨིན་མས་ཟེར་ཞུ་ནི་ཨིན། འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་སྒྲུབ་ཐབས་ལུ་རྩ་བ་གསུམ་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཞུ་ནི་གི་ཁས་བླངས་ཕུལ་ཡོདཔ་ཨིན། དེ་སྤྱི་ཚོགས་ཀྱི་འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ། སྤྱི་ཚོགས་གསུམ་པའི་ཚོགས་ཐེངས་བརྒྱད་པའི་ནང་ལུ་ཞི་གཡོག་ལེགས་བསྒྱུར་དཔྱད་ཡིག་དང་དངུལ་ཕོགས་སྒྲིག་བཀོད་གཞི་བསྒྱུར་དཔྱད་ཡིག་དེ་ལས་འབྲུག་གི་ཁྲལ་གྱི་དཔྱད་ཡིག་ལ་སོགས་པ་ཚུ་གུ་གསུང་གྲོས་གནང་སྟེ་ཆ་འཇོག་གནང་ཡོདཔ་ཨིན། དེ་ལས་སྤྱི་ཚོགས་ལྷན་བཞུགས་ཀྱི་སྐབས་ཚོགས་ཁང་གིས་འབྲུག་གི་སོ་ནམ་ཞིང་ལམ་གོང་འཕེལ་དང་འཛིན་སྐྱོང་གི་ལས་འབྲེལ་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་དང་ལམ་འགྲུལ་སྐྱེལ་འདྲེན་ཡུན་བརྟན་དང་ཉེན་སྲུང་ལམ་ལུགས་ཀྱི་ལས་འབྲེལ་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན། ད་རུང་སྤྱི་ཚོགས་ལྷན་བཞུགས་ནང་ཧེ་མའི་ཚོགས་ཐེངས་ཚུ་གི་གྲོས་ཆོད་དང་ལེན་གྱི་གནས་ཚུལ་གུ་ཡང་གསུང་གྲོས་གནང་ཡི། དེ་ཚོགས་ཁང་གིས་རྒྱལ་གཞུང་འབྲུག་གི་འགག་སྡེའི་འཕྲི་སྣོན་དཔྱད་ཡིག་ནང་ལུ་ཞལ་འཆམ་བྱུང་མ་ཚུགས་པའི་དོན་ཚན་ལེ་ཤ་ཅིག་གུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་གིས་རྒྱལ་སྤྱི་ནང་གསོ་བའི་ཆབ་སྲིད་ཀྱི་དུས་སྟོན་བརྩི་སྲུང་འབད་ས་ལུ་བློན་ཆེན་བློ་གྲོས་ཚེ་རིང་གིས་མི་ག་རའི་དོན་ལུ་སེམས་ཁམས་འཕྲོད་བསྟེན་དང་འགྲོ་སོང་བཏང་ཚུགས་པའི་ཞབས་ཏོག་དེ་ལས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་ཚུགས་ནི་འདི་ཁག་ཆེ་བའི་སྐོར་ལས་གསུངས་ནུག། བློན་ཆེན་གྱིས་དུས་སྟོན་འདི་ནང་ཡོངས་འབྲེལ་ནང་ལས་སྦེ་གྲལ་ཁར་གཏོགས་ཡོདཔ་ཨིན། དེ་དུས་ཅི་གི་རྒྱལ་སྤྱིའི་གསོ་བའི་ཆབ་སྲིད་ཀྱི་དུས་སྟོན་འདི་གིས་བློ་གཏད་ཚུགས་པའི་གསོ་བའི་ལམ་ལུགས་སྒྲིང་སྒྲིང་བཟོ་ནི་ལུ་གཙོ་བོ་བཏོནམ་ཨིན་མས། When we talk about affordability, ང་བཅས་ཀྱིས་ཟད་འགྲོ་བཏང་ཚུགས་པའི་ཞབས་ཏོག་ཟེརཝ་ད་ནདཔ་སྦེ་ཡོད་མི་ཅིག་བདག་འཛིན་འཐབ་སྟེ་སྨན་བཅོས་འབད་ནིའི་སྐོར་ལས་མནོ་བསམ་བཏངམ་ཨིན། ང་གིས་འབད་བ་ཅིན་བཀག་ནིའི་ཐབས་ཤེས་ཚུ་ལུ་གཙོ་བོ་བཏོན་དགོཔ་འདུག་ཟེར་མནོཝ་མས། ཏེ་ང་བཅས་ལུ་བཀག་ནིའི་ཐབས་ཤེས་ལེགས་ཤོམ་ཚུ་ཡོད་པ་ཅིན་དཀའ་ངལ་མང་ཤོས་སེལ་ཚུགས། ད་རུང་རྒྱལ་སྤྱིའི་གསོ་བའི་ཁྱབ་ཚད་དང་གསོ་བའི་གནད་དོན་ཚུ་གི་སྐོར་ལས་བློ་སླབ་ད་ར་གསོ་བའི་གནད་དོན་སྦོམ་ཀེན་སར་དང་འབུ་ནད་མེད་པའི་ནད་གཞི་ཚུ་གི་སྐོར་ལས་མནོ་བསམ་བཏང་སྟེ་སེམས་ཁམས་འཕྲོད་བསྟེན་གྱི་སྐོར་ལས་ལོ་རྒྱུས་ར་མི་ཐོན་མས། ང་གིས་འབད་བ་ཅིན་སེམས་ཁམས་འཕྲོད་བསྟེན་འདི་རྒྱལ་ཁབ་ག་རའི་གསོ་བའི་ལམ་ལུགས་ནང་དོན་ཚན་ཁག་ཆེ་ཤོས་ཅིག་སྦེ་ཚུད་དགོཔ་འདུག་ཟེར་མནོཝ་མས། Much on mental health care. རྒྱལ་ཁབ་ནང་གི་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་གཞུང་ལུ་ཁོང་ཆ་ཁྱབ་ཡང་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་བཟོ་གནང་དགོ་པའི་ཞུ་བ་ཕུལ་ཡོདཔ་ལས་ད་རེས་གཞུང་ལས་ལན་གསལ་ཐོབ་ནི་ལུ་སྒུག་སྟེ་ཡོདཔ་ཨིན་མས། མདང་ཞག་སྤྱི་ཟླ་བདུན་པའི་ནང་ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་རྒྱལ་ཁབ་ནང་ཟ་ཁང་གནས་རིམ་ཐི་རི་སི་ཊར་ཡན་ཆད་འབད་མི་ཚུ་རྐྱངམ་གཅིག་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་ཆོགཔ་སྦེ་ཨིན་མས། ཏེ་གནས་རིམ་དམའ་སུ་འབད་མི་ཟ་ཁང་ཚུ་གིས་བཤད་མི་ནང་ཁོང་མང་ཤོས་ཅིག་ར་གནས་སྟངས་ཐབས་ཆག་སི་སི་སྦེ་ཡོད་ཟེར་ཨིནམ་ད་ལ་ལུ་ཅིག་ཟ་ཁང་ཡང་སྒོ་བསྡམས་ཏེ་ཡོད་ཟེར་བཤད་ཅི། ཁ་ཙ་ཟ་ཁང་གི་ཇོ་བདག་ཚུ་གིས་འོས་འབབ་ལྡན་པའི་ཐབས་ཤེས་ཚུ་བཏོན་ཏེ་གསུང་གྲོས་འབད་ནི་གི་དོན་ལས་རྒྱལ་ས་ལུ་འཛོམས་ཡོདཔ་ཨིན། ཞལ་འཛོམས་ཀྱི་སྐབས་འཐུས་མི་ཅིག་གིས་ཟ་ཁང་དེ་ཚུ་གི་ནང་ནའི་བཟོ་བཀོད་དེ་ཐི་རི་སི་ཊར་འབད་མི་ཟ་ཁང་གི་གནས་རིམ་ནང་བཟོ་བ་ཅིན་ཟེར་བཤད་ཅི། ད་རུང་ཐབས་ཤེས་གཞན་མི་དེ་ཐི་རི་སི་ཊར་གྱི་ཁྱད་ཚད་དེ་ཨ་ཙི་འཇམ་སུ་བཟོ་ཞིནམ་ལས་ཐབས་ཤེས་བརྟན་ཏོག་ཏོ་ཅིག་འཚོལ་ནི་གི་དོན་ལས་གྲོས་སྟོན་པ་ཅིག་ལེན་ནི་སྦེ་ཨིན་མས། ཐིམ་ཕུག་ལུ་ཟ་ཁང་བཙུགས་མི་ཅིག་གིས་སླབ་མི་ནང་ཁོང་གི་ཟ་ཁང་ནང་ནང་འཁོད་ཀྱི་ལྟ་སྐོར་འབད་མི་ཚུ་རྐྱངམ་ཅིག་བཞག་ཆོགཔ་ལས་མོ་གི་ཟ་ཁང་ནང་ཟླཝ་རེ་ནང་ཚོང་མགྲོན་པ་གཅིག་དང་གཉིས་དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ནོན་སི་ཊར་ཧོ་ཊེལསི་དེ་ཚུ་ལུ་གནམ་མེད་ས་མེད་མགུ་འཕོ་ཡི་ལགས། ག་ཅི་ཟེར་བ་ཅིན་ད་ལྟོ་འདི་གེམ་གྱི་སི་ཛན་ཨིན་མས་ལགས། པིག་སི་ཛན་ཨིན། ཏེ་ཨ་ནི་ནང་གེམ་ཅིག་ཡང་བཞག་མ་ཆོག་པས། ཨ་ནི་གི་དཀའ་ངལ་འདི་དཀའ་ངལ་ཐོན་ཡི་ལགས། ཏེ་སི་ཊཱཕ་ཡང་བཞག་མ་ཚུགས། བཞག་མི་ཚུགས་པས་ང་བཅས་ཀྱིས། ཏེ་རེནཊ་ཡང་ཊའིམ་ནང་སྤྲོད་མི་ཚུགས་པས་ལགས། ང་བཅས་དེ་ལས་ལོན་འདི་ཚུ་ཡང་ཊའིམ་ནང་སྤྲོད་མི་ཚུགས་པས། ད་ཚ་གྱང་ཡོད་ལགས། ཏེ་ གནས་རིམ་དམའ་སུ་འབད་མི་ཟ་ཁང་བཙུགས་མི་གཞན་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤདཔ་ཨིན་མས། So my family has been in tourism business for last 28 years, and ང་གི་བཟའ་ཚང་གིས་ཧེ་མའི་ལོ་28་ཀྱི་རིང་ལྟ་བཤལ་གྱི་ཚོང་ལཱ་འབད་དེ་སྡོད་ཡི། ང་གི་ཨ་པ་གི་ཚོང་ལཱ་འདི་ང་ལུ་སྤྲོད་དེ་ཡོདཔ་ལས་ད་རེས་ལྟ་བཤལ་གྱི་སྲིད་བྱུས་གསརཔ་འདི་གིས་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། Gravely affected me, you know, gravely affected me as a, you know, my family. ནོན་སི་ཊར་གྱི་ཟ་ཁང་ལག་ལེན་འཐབ་མི་འདི་ཚུ་ག་ར་ཁྱིམ་འདི་ནང་རོགས་ཁྱིམ་མི་སྦྱིན་བདག་ལས་ཏེ་ཀི་རེ་ནང་ལེན་ལས་འབདཝ་ད་ཨ་ནི་ཚུ་གིས་ཏེ་ཁྱིམ་མི་ཁང་གླ་བཏབ་ནི་གནམ་མེད་ས་མེད་དཀའ་ངལ་ཐོན་སྦེ་སྦེ་ད་རེས་ནངས་པ་ཏེ་ལ་ལུ་ཅིག་ཏེ་ཁྱིམ་མི་ཁང་གླ་བཏབ་མ་ཚུགས་པར་ཡོད། ཏེ་ང་ར་བཟུམ་ཅིག་འབད་བ་ཅིན་ཁྱིམ་མི་ཁང་གླ་བཏབ་ནི་ལོན་ཞུ་སྟེ་གིས་སྦེ་ཏེ་ཁྱིམ་མི་ཁང་གླ་བཏབ་དོ་ཟེར་ཞུ་དོ་ལགས། ཨ་ནི་འབདཝ་ད་ག་དེམ་ཅིག་ཚུན་ཚོད་ལོན་ཞུ་སྟེ་ཁྱིམ་མི་ཁང་གླ་བཏབ་སྡོད་ནི་ཨིན་ན། ཏེ་གནམ་མེད་ས་མེད་ཚ་གྱང་ལང་སྟེ་ཡོད་ལགས། ཟ་ཁང་བཙུགས་མི་ཚུ་གིས་འབད་བ་ཅིན་ཁོང་ཆ་ཁྱབ་འབད་ས་རྒྱལ་སྤྱིའི་ལྟ་བཤལཔ་ཚུ་བཞག་མ་ཆོག་རུང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་དོ་འོང་ཟེར་རེ་བ་བསྐྱེདཔ་ཨིན་མས། ཏེ་འབྲུག་ཟ་ཁང་ཚོགས་པ་དང་འཁྲིལཝ་ད་གནས་རིམ་དམའ་སུ་འབད་མི་ཟ་ཁང་ཕུད་རྡོག་ཅིག་ཡང་གནས་རིམ་ཐི་རི་སི་ཊར་ལུ་རྒྱ་སྐྱེད་འབད་མ་ཚུགས་ཟེར་ཨིན་མས། So with the SDF, ཡུན་བརྟན་གོང་འཕེལ་གྱི་འཐུས་ཡར་སེང་འབད་མི་དེ་གིས་དང་པ་ལྟ་བཤལཔ་འོང་མི་གི་གྱངས་ཁ་མར་ཕབ་འགྱོ་ཡོདཔ་ལས་རྒྱལ་ཁབ་ནང་འཁོད་ཀྱི་ཟ་ཁང་ཚུ་ནང་ལྟ་བཤལཔ་སྡོད་མི་མར་ཕབ་སོང་ཡི། And also in terms of the rates ལགས། འབྲུག་ཟ་ཁང་ཚོགས་པ་གིས་བཀོད་མི་ནང་ཁོང་གིས་གནས་རིམ་དམའ་སུ་འབད་མི་ཟ་ཁང་ཚུ་ནང་ལུང་ཕྱོགས་ཀྱི་ལྟ་སྐོར་འབད་མི་ཚུ་བཞག་ཆོགཔ་སྦེ་བཟོ་གནང་ཟེར་གཞུང་ལུ་ཞུ་བ་ཕུལ་ཏེ་ཟླཝ་བཞི་དེ་ཅིག་ཡར་སོང་རུང་ད་ལྟོ་ཡང་ལན་གསལ་ཅིག་མ་ཐོབ་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་ལྟ་བཤལ་ལས་ཁུངས་དང་གཅིག་ཁར་འབྲེལ་བ་འཐབ་ནི་དཔའ་བཅམ་ཡོད་རུང་འཐབ་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། བང་ལ་དེཤ་གཞུང་གིས་བཀོད་མི་ནང་འབྲུག་ལས་ཚལ་ལུ་ཕྱིར་ཚོང་འཐབ་མི་ཚུ་གིས་བང་ལ་དེཤ་གི་ནང་འདྲེན་འབད་མི་ཚུ་དང་གཅིག་ཁར་ཚལ་ལུ་གི་ཚོང་ལཱ་ཚུ་ལེ་ཊར་ཨོཕ་ཀེ་རེ་ཌིཊ་ཟེར་མི་དངུལ་ཡིག་ཚུ་བརྒྱུད་དེ་འགོ་འདྲེན་འཐབ་ཚུགས་ཟེར་ཨིན་མས། ཏེ་དངུལ་ཡིག་ཟེར་མི་དེ་ཡང་རྒྱལ་སྤྱིའི་ཚོང་འབྲེལ་གྱི་ལམ་ལུགས་ནང་ཕྱིར་ཚོང་འཐབ་མི་དང་ནང་འདྲེན་འབད་མི་ཚུ་གི་བར་ན་དངུལ་སྤྲོད་ལེན་འབད་ཚུགས་པའི་ཡིག་ཆ་ཅིག་ལུ་གོཝ་ཨིན་མས། ལེ་ཊར་ཨོཕ་ཀེ་རེ་ཌིཊ་དེ་ཡང་བང་ལ་དེཤ་གི་ནང་འདྲེན་འཐབ་མི་ཚུ་གིས་འབྲུག་པའི་ཕྱིར་ཚོང་པ་ཚུ་ལུ་དངུལ་སྤྲོད་ནི་གི་དོན་ལས་ལག་ལེན་འཐབ་ཨིན་མས། སོ་ནམ་ལྷན་ཁག་དང་འཁྲིལཝ་ད་ད་རེས་བང་ལ་དེཤ་ལུ་ཡུ་ཨེསི་ཌོ་ལར་དང་འབྲེལ་བའི་དཀའ་ངལ་ཐོན་ཏེ་ཡོད་མི་དང་བསྟུན་རྒྱལ་ཁབ་དེ་ནང་གི་དངུལ་ཁང་མང་ཤོས་ཅིག་གི་ནང་ར་དངུལ་ཡིག་ཚུ་བྱིན་ནི་ལས་ཚད་འཛིན་འབད་དེ་འདུག་ཟེར་བཤད་ཅི། ཏེ་འབྲུག་རྒྱལ་ཁབ་ཀྱི་ཚལ་ལུ་བརྒྱ་ཆ་90་དེ་ཅིག་ར་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། དང་ཞག་བང་ལ་དེཤ་ལུ་ཚལ་ལུ་ཕྱིར་ཚོང་རྐྱབ་མ་ཚུགས་པར་ད་ཌོ་ལར་མར་ལས་ཚལ་ལུ་གི་གོང་ཚད་འདི་ཌོ་ལར་ནང་མི་ཐོབ་ནི་མས་ཟེར་ཏེ་གིས་སྦེ་ཏེ་ད་ཨ་ཙི་ཅིག་ཚ་གྱང་ལང་སྡོད་མི་འདི་ད་རེས་ང་བཅས་ར་ནཱ་མི་རྗེ་འབྲུག་གི་བློན་ཆེན་གྱིས་སྦེ་ཏེ་བང་ལ་དེཤ་གཞུང་གི་མི་རྗེ་བློན་ཆེན་ལུ་ཏེ་གསོལ་འདེབས་ཀྱི་ཞུ་ཡིག་ཅིག་ཕུལ་བཞིན་དུ་སྦེ་ད་རུང་མར་ལས་བང་ལ་དེཤ་གི་མི་རྗེ་བློན་ཆེན་ཨམ་ཤེཁ་ཧ་སི་ན་གིས་ ཏེ་ད་གནང་བ་གྲུབ་སྦེ་སྦེ་ཏེ་ད་ང་བཅས་ནཱ་ལས་ཚལ་ལུ་གི་ཕྱིར་ཚོང་འདི་ཏེ་ད་ཌོ་ལར་མར་ལས་ལོག་སྟེ་ཌོ་ལར་ནང་ཐོབ་ནི་སྦེ་ཏེ་དེ་སྦེ་གནང་བ་གྲུབ་མི་འདི་གིས་གནམ་མེད་ས་མེད་ང་བཅས་ཚལ་ལུ་ལུ་བརྟེན་སྡོད་མི་གི་སོ་ནམ་པ་འདི་ཚུ་དང་དེ་ལས་འདི་དང་འདྲ་བའི་གི་ཏེ་ང་བཅས་ཚལ་ལུ་ཕྱིར་ཚོང་རྐྱབ་མི་གི་ཚོང་པ་འདི་ཚུ་གི་དོན་ལུ་གནམ་མེད་ས་མེད་ཁེ་ཕན་དང་གནས་ཚུལ་ལེགས་ཤོམ་བྱུང་ཡི་ཟེར་ཞུ་ནི་མས་ལགས། མི་ཚུ་ལུ་པི་ར་མིཌ་སི་ཀིམ་ཟེར་ཚོང་རྐྱབ་ནིའི་དོན་ལུ་འཐུས་མི་མང་སུ་སྦེ་བཙུགས་ཅི་ར་ཚོང་རྐྱབ་ནིའི་ལམ་ལུགས་འདི་ཁྲིམས་མཐུན་མེད་པའི་སྐོར་ལས་གསལ་བསྒྲགས་འབད་དེ་ཡོད་རུང་རྒྱལ་ཁབ་ནང་གི་མི་ལ་ལུ་ཅིག་གིས་འཇིགས་སྐུལ་ནང་ཚུད་དོ་ཡོདཔ་ཨིན་མས། དེ་འབདཝ་ལས་བསྟན་རྒྱས་ལྷན་ཁག་འོག་གི་ཉོ་སྤྱོད་ཉེན་སྲུང་ཡིག་ཚང་གིས་རྒྱལ་ཁབ་ནང་དེ་བཟུམ་མའི་ཚོང་ལཱ་ཚུ་ངོས་འཛིན་འབད་ནིའི་ལམ་སྟོན་ཅིག་བཟོ་སྟེ་ཡོདཔ་ཨིན་མས། ཧེ་མའི་ལོ་གཉིས་ནང་ཉོ་སྤྱོད་ཉེན་སྲུང་ཡིག་ཚང་ནང་དེ་བཟུམ་མའི་ཚོང་ལཱ་གི་སྐོར་ལས་ཉོག་བཤད་བཀོད་མི་དྲུག་ཐོན་ནུག། ཐིམ་ཕུག་ལུ་སྡོད་མི་ཅིག་གིས་བཤད་མི་ནང་མོ་ལུ་མོ་རའི་ཆ་རོགས་ཅིག་གིས་ཀིའུ་ནེཊ་བིཛ་ནེསི་ཟེར་མི་ཚོང་ལཱ་ནང་འཛུལ་བ་ཅིན་ཁེབ་ས་ཡོད་ཟེར་སླབ་དེས་ཟེར་ཨིན་མས། དེ་འབདཝ་ལས་མོ་གིས་མོ་རའི་སྤུན་ཆ་ཚུ་ལས་དངུལ་ཀྲམ་120,000ཚུད་ཞིནམ་ལས་ཆ་རོགས་དེ་ལུ་སྤྲོད་ནུག། ཨིན་རུང་བདུན་ཕྲག་ཧ་ལམ་ཅིག་འགྱོ་རུང་ཆ་རོགས་དེ་ལས་ལོ་རྒྱུས་ག་ནི་ཡང་ལྷོད་ནི་མེདཔ་ལས་མོ་གིས་དེ་ནང་ལུ་སྟབས་མ་བདེཝ་ཅིག་འདུག་ཟེར་མནོ་ནུག། དེ་ལས་མོ་གིས་ཉོ་སྤྱོད་ཉེན་སྲུང་ཡིག་ཚང་ནང་དྲི་དཔྱད་འབདཝ་ད་མོ་ར་འཇིགས་སྐུལ་ནང་ཚུད་ཡོདཔ་ཨིནམ་ཧ་གོ་ནུག། ཏེ་མོ་གིས་ད་སིཊ་བུཀ་འབད་ནིའི་དོན་ལུ་10000དགོ་ཅེས་ཟེར་ཨ་ནི་བཟུམ་སླབ་སྟེ་ལགས། ཏེ་ང་10000ཡང་མེད། ད་ནཱ་1000ར་མི་ཐོབ་པས་སླབ་ཅི་པ་ལགས། ཏེ་ད་ཁྱོད་10000ད་ལྟོ་ང་གི་པོ་ཀེཊ་ནང་ལས་ཨ་ནི་བྱིན་གེ་ཟེར་ཨ་ནི་བཟུམ་སླབ་མས་ལགས། དེ་ལས་ཏེ་ཨ་ནཱ་ལས་ཏེ་ཊརསཊ་འབད་ཡི་ལགས། ད་ཤོབ་ཨིན་པ་ཅིན་འདི་ད་ཁོང་གི་པོ་ཀེཊ་ནང་ལས་མི་བྱིན་དོ་འོང་ཟེར་སླབ་སྟེ་ང་ཧས་བེནཌ་ལུ་ཡང་སླབ་ཅི་ལགས། ཧས་བེནཌ་གིས་ཏེ་ལེགས་ཤོམ་ཨིན་པ་ཅིན་འདི་བཏུབ། ཏེ་ད་ཁྱིམ་ནང་ད་ཨ་ནི་ག་ཅི་ལོ་ད་པེ་ཤེནཊ་ནི་འདི་སྨོ་ལགས། ད་ཨ་ནི་ནདཔ་བལྟ་དགོ་པས། ཨ་ནི་འབདཝ་ད་ལཱ་མི་ཐོབ་པས་སྨོ་ལགས། ཏེ་ཨ་ནི་གིས་ད་ཨིན་ཝེསཊ་ཅིག་འབད་ད་ཨོན་ལའིན་ཁྱིམ་ནང་ལས་ར་ལཱ་འབད་བཏུབ་པས་མནོ་བ་ཅིན་ཏེ་ཨ་ནི་བཏུབ་ནི་མས་ཟེར་སླབ་སྦེ། ཏེ་ད་ཨ་ནི་སྦེ་ཨ་ནཱ་ལས་འགོ་བཙུགས་ཡི་ལགས། ཉོ་སྤྱོད་ཉེན་སྲུང་ཡིག་ཚང་གིས་བར་ན་འཛུལ་ཏེ་མོ་གིས་མོ་རའི་ཆ་རོགས་དེ་ལས་དངུལ་ཀྲམ་60000ལོག་ཐོབ་ཡོདཔ་ད་ད་རུང་ཆ་རོགས་དེ་གིས་མོ་ལུ་དངུལ་ཀྲམ་16000བཏབ་དགོ་ཟེར་བཤད་ཅི། ཏེ་མོ་གི་ཆ་རོགས་དེ་ཀིའུ་ནེཊ་བིཛ་ནེསི་གི་འཐུས་མི་ཅིག་ཨིནམ་ད་ཚོང་ལཱ་དེ་ཉོ་སྤྱོད་ཉེན་སྲུང་ཡིག་ཚང་གི་པི་ར་མིཌ་སི་ཀིམ་གྱི་ཚོང་ལཱ་ཅིག་ཨིནམ་སྦེ་ངོས་འཛིན་འབད་ནུག། མོ་བཟུམ་སྦེ་ཉོག་བཤད་བཀོད་མི་ལ་ལུ་ཅིག་གིས་ཉོ་སྤྱོད་ཉེན་སྲུང་ཡིག་ཚང་དང་འབྲེལ་བ་འཐབ་སྟེ་ཡོད་རུང་དེ་བཟུམ་མའི་ཚོང་ལཱ་ནང་ལས་ཚོང་ཉོ་མི་ལ་ལུ་ཅིག་གིས་སླབ་མི་ནང་ཐོན་སྐྱེད་ཚུ་གིས་ཁོང་ལུ་ཕན་ཐོགས་ཏེ་ཡོད་ཟེར་བཤད་ཅི། There are many testimonials, many people who had health ཚོང་ལཱ་འདི་ཚུ་ལུ་ངོ་སྦྱོར་གྱི་ཡིག་ཆ་ལེ་ཤ་འདུག། གུ་རམ་གྱི་ནད་དེ་ལས་རྩ་ཁམས་དང་འབྲེལ་བའི་ནད་གཞི་ཡོད་མི་ཚུ་ལུ་ཕན་ཐོགས་ཏེ་འདུག། ངེའི་ཕམ་ཚུ་ཡང་སྨན་དག་པ་ཅིག་ལེན་པའི་ཤུལ་མ་ཧ་ལམ་ཅིག་དྲག་ཅི། ཚོང་གི་ཧོང་ལས་འབད་བ་ཅིན་མི་ཚུ་ལུ་གདམ་ཁ་འདུག། Used to have joint pains and all. After consuming some of the health supplements, it improved. སྤྱི་ལོ་2015ལུ་ཉོ་སྤྱོད་ཉེན་སྲུང་གི་ལམ་ལུགས་དང་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་པའི་ཤུལ་ཉོ་སྤྱོད་ཉེན་སྲུང་ཡིག་ཚང་གིས་མེག་ནི་ས་དང་ཨོ་རི་ཡེནཊ་དེ་ལས་ཨི་ན་ཇིག་མེ་ཤིནས་ཟེར་ཀང་གན་ཝ་ཊར་ཕིལ་ཊར་གྱི་ཚོང་ལཱ་དང་ཀྲའུཌ་ཝན་ཨོན་པེ་སིབ་དེ་ལས་ཀིའུ་ནེཊ་ཟེར་མི་པི་ར་མིཌ་སི་ཀིམ་གྱི་ཚོང་ལཱ་ཚུ་བཀག་ཆ་འབད་དེ་ཡོདཔ་ཨིན་མས། ཡིག་ཚང་འདི་དང་འཁྲིལཝ་ད་ད་རེས་ནང་གི་ཨམ་དང་ན་གཞོན་དེ་ལས་གཡུས་ཁའི་མི་ཚུ་དེ་བཟུམ་མའི་འཇིགས་སྐུལ་ནང་ཚུད་ནི་ལས་ཉེན་སྲུང་འབད་དགོཔ་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། There are a lot of ཚོང་ལཱ་དེ་ནང་འཇིགས་སྐུལ་གྱི་ལཱ་ཚུ་འབདཝ་མ་ཚད་ཅ་ཆས་དང་ཞབས་ཏོག་ཚུ་ཡང་ག་དེ་སྦེ་ཡོད་ག་སླབ་མི་ཚུགས་པས། དེ་ལས་བརྟེན་ཏེ་ཚོང་ཉོ་མི་ཚུ་ལུ་ཐོ་ཕོགཔ་མས། Pyramid scheme is considered as a unfair trade practices. དེ་འབདཝ་ལས་ཉོ་སྤྱོད་ཉེན་སྲུང་ཡིག་ཚང་གིས་མི་ཚུ་ལུ་དེ་བཟུམ་མའི་ཚོང་ལཱ་གི་བར་ན་མ་འཛུལ་བར་སྡོད་དགོ་པའི་གོ་བ་བཤདཔ་ཨིན་མས། Now, because it's based on the recruitment ཚོང་ལཱ་དེ་ནང་ལུ་འཐུས་མི་སྦེ་འཛུལ་བའི་ཤུལ་ལུ་རང་གི་འོག་ལུ་འཐུས་མི་ག་དེ་མང་མང་བཙུགས་དགོ་པས། ཏེ་ས་གོ་གཅིག་ནང་ཡོད་པའི་གི་མི་ཚུ་ག་ར་འཐུས་མི་སྦེ་བཙུགས་ཚར་བའི་སྒང་ལས་འཐུས་མི་ཐེབས་མེད་པར་ལུས་འོང་། ཨ་ནི་སྒང་ལས་འཐུས་མི་སྦེ་འཛུལ་མི་ཚུ་ལུ་ཧེ་མ་བཙུགས་ཏེ་ཡོད་མི་མ་དངུལ་ཚུ་ལོག་མ་ཐོབ་པར་ཐོ་ཕོག་འོང་། Will not be getting the refund ལགས། ཉོ་སྤྱོད་ཉེན་སྲུང་ཡིག་ཚང་གིས་བཀོད་མི་ནང་མི་ཚུ་ལུ་དེ་བཟུམ་མའི་ཚོང་ལཱ་ནང་འཐུས་མི་སྦེ་འཛུལ་ཟེར་ལོག་ཅི་ར་སླབ་མི་ཐོན་པ་ཅིན་དེ་ཚུ་ཁྲིམས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲིཤ་ན་ག་ལེ་གི་གནས་ཚུལ་དེ་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་མཆོག་གི་ཐུགས་ཀྱི་དགོངས་བཞེད་འཕྲུལ་རིག་གོང་འཕེལ་ལུ་གཞི་བཞག་སྟེ་རྒྱལ་ཁབ་ནང་གི་འཕྲུལ་དཀར་གྱི་བཟོ་རིག་འགོ་དཔོན་ཚུ་གིས་ས་གནས་ནང་ལས་ར་གནས་སྡུད་ཚུ་བསྡུ་ལེན་འབད་ཚུགས་པའི་འཕྲུལ་དཀར་གཉིས་པའི་འཕྲུལ་ཨམ་འདི་བཟོ་ཡོདཔ་ཨིན། ཏེ་འཕྲུལ་དཀར་ཨམ་འདི་ཡང་སང་ཕོད་སྤྱི་ཟླ་གཉིས་པའི་ནང་སྒོ་འབྱེད་འབད་ཚུགས་པའི་རེ་བ་འདུག། ལོ་དག་པ་ཅིག་གི་ཧེ་མ་ལྗིད་ཚད་ཀེ་ཇི་1འབད་མི་འཕྲུལ་དཀར་དང་པ་དང་འཕྲལ་ཁམས་ཅིག་ཁར་རྒྱ་འབྲུག་རྒྱལ་ཁབ་མཉམ་རུབ་འབད་དེ་ཀེ་ཇི་18མ་ལངམ་ཅིག་ཡོད་མི་འཕྲུལ་དཀར་འདི་གནམ་སྟོང་པའི་ནང་ལུ་ལེགས་ཤོམ་སྦེ་ར་བཏང་ཚུགས་ཏེ་ཡོདཔ་ཨིན། དེ་ལུ་འཕྲུལ་དཀར་གྱི་བཟོ་རིག་འགོ་དཔོན་ཚུ་གིས་སླབ་མི་ནང་དེ་སྦེ་འཕྲུལ་དཀར་གྱི་འཕྲུལ་རིག་གོང་འཕེལ་བཏང་མི་འདི་གིས་མཇུག་ལས་མཇུག་སུ་རྒྱལ་ཁབ་ནང་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་བཤད་ཅི། བརྡ་དོན་འཕྲུལ་རིག་དང་བརྒྱུད་འཕྲིན་ལས་ཁུངས་ཀྱི་འཕྲུལ་དཀར་སྡེ་ཚན་གྱིས་རྒྱ་གར་གྱི་འཕྲུལ་དཀར་ཞིབ་འཚོལ་ཚོགས་སྡེ་དང་གཅིག་ཁར་ འཕྲུལ་ཁང་གི་ཨམ་གསུམ་པ་འདི་བརྒྱུད་འབྲེལ་ལྷན་ཁག་གི་གདོང་ཁར་བཟོ་ཚར་ཏེ་ཡོདཔ་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་དང་ཞག་རྒྱ་འབྲུག་རྒྱལ་ཁབ་གཉིས་མཉམ་རུབ་འབད་དེ་བཏང་མི་འཕྲུལ་ཁང་གཉིས་པ་འདི་དང་གཅིག་ཁར་གནས་སྡུད་དང་བརྡ་དོན་ཕབ་ལེན་འབད་ནིའི་དོན་ལུ་བཟོ་ནུག། འཕྲུལ་ཁང་གི་ཨམ་འདི་ཡང་ད་རེས་བཟོ་རིག་འགོ་དཔོན་11གིས་ལཱ་ཚུ་འབད་དོ་ཡོདཔ་ད་ཧེ་མའི་འཕྲུལ་ཁང་དང་པའི་འཕྲུལ་ཨམ་འདི་འཐུས་མི་བཞི་ཡོད་མི་སྡེ་ཚན་གཅིག་གིས་བཟོ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་འཕྲུལ་ཁང་དང་པའི་འཕྲུལ་ཨམ་འདི་ཡང་རྒྱ་གར་གཞུང་གིས་གསོལ་རས་སྦེ་གནང་ནུག། Ground stations in common terms are ས་ཁར་ལུ་འཕྲུལ་ཁང་གི་ཨམ་རྐྱབ་ནི་འདི་བརྡ་དོན་དང་གནས་སྡུད་ཚུ་བསྡུ་ནི་གི་དོན་ལུ་ཨིན། ཏེ་ས་ཁར་ལུ་འཕྲུལ་ཁང་གི་ཨམ་ལེ་ཤ་ཡོདཔ་ད་ང་བཅས་ནཱ་འབྲུག་ལུ་ཡང་འཕྲུལ་ཁང་གི་ཨམ་གསུམ་ཡོདཔ་ཨིན། Different ground stations, almost three of them here now in Bhutan. For Bhutan, we believe that there are lots of opportunities. འབྲུག་གི་དོན་ལས་གོ་སྐབས་ལེགས་ཤོམ་ཅིག་ཨིན་མས། ཏེ་འཕྲུལ་ཁང་གི་ཨམ་འདི་གིས་རྐྱེན་ངན་འཛིན་སྐྱོང་གི་དོན་ལས་ཉེན་ཁ་ཡོད་པའི་ས་གོ་ངོས་འཛིན་འབད་ནི་དང་རྐྱེན་ངན་བྱུང་ཚར་བའི་ཤུལ་སྟབས་མ་བདེཝ་བྱུང་མི་ཚུ་དབྱེ་ཞིབ་འབད་ནི་དེ་བཟུམ་སྦེ་གཞན་མི་ལེ་ཤ་ཅིག་ནང་ལུ་ལག་ལེན་འཐབ་ཚུགས། Damage that has been caused by disasters. ཏེ་འབྲུག་གི་ཀེ་ཇི་1འབད་མི་འཕྲུལ་ཁང་དང་པ་འདི་ལོ་བཞི་གི་ཧེ་མ་གནམ་སྟོང་པའི་ནང་ལུ་བཏང་ཡོདཔ་ད་འཕྲུལ་ཁང་གཉིས་པ་འདི་ཧེ་མའི་ཟླཝ་ནང་བཏང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་དབང་མོ་གི་གནས་ཚུལ་འདི་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕྱི་རྒྱལ་ལུ་འགྱོ་ནི་གི་དོན་ལས་ལམ་ཡིག་ཀི་དེབ་ཧེམ་ཐོབ་མ་ཚུགས་པའི་དཀའ་ངལ་འདི་སེལ་ཚུགས་ནི་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ཕྱི་འབྲེལ་ལྷན་ཁག་ནང་ཕྱི་རྒྱལ་ལས་ལམ་ཡིག་ཧེམ་ཤོག་ཐེངས་གཉིས་པ་འདི་ལྷོད་དེ་ཡོདཔ་ལས་ད་རེས་ལམ་ཡིག་མ་ཐོབ་པར་སྒུག་སྟེ་ཡོད་མི་ཚུ་ལུ་ལམ་ཡིག་འདི་བདུན་ཕྲག་ཀ་ཁོ་ཅིག་ནང་བྱིན་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ཐིམ་ཕུག་ལམ་ཡིག་གི་ས་ནང་ལུ་སྤྱིར་བཏང་གི་ལམ་ཡིག་ཧེམ་ཤོག་ཐེངས་དང་པ་དང་གཉིས་པ་འབདཝ་ད་ལམ་ཡིག་སྟོང་ཕྲག་20ལྷགཔ་ཅིག་ལྷོད་ནུག། ཏེ་པཱསི་པོརཊ་བཞེས་མི་འདི་ཚུ་ག་ར་ང་རའི་ཁ་ཐུག་ལས་འབད་བ་ཅིན་ཏེ་ད་རེས་བདུན་ཕྲག་གཅིག་དང་ཞག་10གྱི་ནང་ན་ལུ་ཏེ་ག་ར་ལུ་ང་བཅས་ཀྱིས་བཟོ་སྟེ་ཕུལ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ཏེ་ལམ་ཡིག་སྡེ་ཚན་ནང་ལུ་ལམ་ཡིག་གི་ཀི་དེབ་ཧེམ་འདི་དང་ཞག་སྤྱི་ཟླ་7པའི་ནང་ལས་རྫོགས་སོཔ་ཨིན་མས། དེ་གིས་སྦེ་ལམ་ཡིག་ཡིག་ཚང་གིས་གནས་སྐབས་ཀྱི་ཐབས་ལམ་ཅིག་སྦེ་ལམ་ཡིག་ཧེམ་གྱི་ཚབ་སྦེ་ལམ་འགྲུལ་ཡིག་ཆ་གྱངས་ཁ་འདི་བྱིན་ནི་འགོ་བཙུགས་ནུག། ཨིན་རུང་ལམ་ཡིག་ཧེམ་འདི་ཧེ་མའི་ཟླཝ་ནང་ལས་ལོག་སྟེ་ར་བྱིན་ནི་འགོ་བཙུགས་ཡོད་རུང་ད་ལྟོ་ཡང་ལམ་ཡིག་ཡིག་ཚང་གིས་ཧེ་མ་ལས་ལམ་ཡིག་ཧེམ་ལུ་སྒུག་མི་མི་ལེ་ཤ་བསགས་ཏེ་ཡོདཔ་ལས་ལམ་ཡིག་ཚུ་བྱིན་མ་ཚར་བར་འདུག། ཏེ་ལྷན་ཁག་གིས་ཧེ་མའི་ཟླཝ་ནང་ལམ་ཡིག་ཧེམ་གྱི་ཀི་དེབ་50000ལྷོད་ནི་སྦེ་ཡོད་རུང་འཇར་མ་ནི་ལས་ལམ་ཡིག་བཀལ་མི་ལས་སྡེ་གིས་ཤོག་ཐེངས་དང་པའི་ནང་ལུ་ལམ་ཡིག་10000ལས་བརྒལ་བཀལ་མ་བཏང་པས། དེ་གིས་སྦེ་དེ་སྒང་ལམ་ཡིག་ཡིག་ཚང་གིས་ཉིནམ་རེ་ནང་ལམ་ཡིག་200དེ་ཅིག་ལས་བརྒལ་པར་སྐྲུན་འབད་དོ་མེདཔ་སྦེ་བཤད་ཅི། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཕར་ལས་དོ་རུང་ཡང་ང་བཅས་ནཱ་ལུ་10000དེ་ཅིག་པཱསི་པོརཊ་ལྷོད་ཅི་ཟེར་ཞུ་ནི་སྦེ། ཏེ་ད་ལྟོ་ནཱ་ལུ་ཁོང་དགོ་མི་གི་གྱངས་ཁ་ལས་འབད་བ་ཅིན་ཏེ་4000དེ་ཅིག་ལས་བརྒལ་མེད། དེ་འབདཝ་ལས་བརྟེན་ཏེ་ང་བཅས་ད་རེས་ནངས་པ་ཏེ་ཧེ་མ་འདི་འབད་བ་ཅིན་200དེ་ཅིག་རེ་བཟོ་དོ་ཉིནམ་རེ། ད་རེས་འདི་ང་བཅས་ཀྱིས་ད་གྱངས་ཁ་འདི་400དང་500གི་བར་ན་ལུ་བཟོ་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དང་ཞག་སྤྱི་ཟླ་11པའི་ནང་ལམ་ཡིག་ཧེམ་འདི་བྱིན་ནི་འགོ་བཙུགས་པའི་སྐབས་ལམ་ཡིག་ཚུ་དང་པ་ར་ཁག་ཆེཝ་སྦེ་ཡོད་མི་ཚུ་ལུ་བྱིན་ནི་འགོ་བཙུགས་ནུག། ཨིན་རུང་ལྷན་ཁག་གིས་ལམ་ཡིག་བཟོ་ཚར་བའི་ཤུལ་མི་མང་ཤོས་ཅིག་གིས་ར་ལེན་པར་མི་འོང་དོ་ཡོདཔ་ཨིན་མས། དེ་གིས་སྦེ་ད་རེས་ལམ་ཡིག་ཡིག་ཚང་ནང་ལམ་ཡིག་སྟོང་ཕྲག་ཀ་ཀོ་ཅིག་མ་ལེན་པར་བཞག་ནུག་ཟེར་ཨིན་མས། ཏེ་ད་རེས་ལམ་ཡིག་ཡིག་ཚང་གིས་ལམ་ཡིག་གི་ཞུ་ཡིག་བཙུགས་མི་1700ལྷགཔ་ཅིག་དབྱེ་ཞིབ་འབད་དེ་པར་སྐྲུན་འབད་ཆོགཔ་སྦེ་ཡོདཔ་མ་ཚད་ད་རུང་ཞུ་ཡིག་1800དེ་ཅིག་དབྱེ་ཞིབ་འབད་དགོཔ་སྦེ་ཡོད་ཟེར་ཨིན་མས། ད་རུང་ད་རེས་ལམ་ཡིག་ཡིག་ཚང་ནང་ལུ་ལམ་ཡིག་པར་སྐྲུན་འབད་ནི་གི་འཕྲུལ་ཆས་གཉིས་ཡོདཔ་མ་ཚད་ལཱ་འབད་མི་ཐེབས་བཙུགས་ཏེ་ཡོདཔ་ལས་ཉིནམ་རེ་ནང་ལམ་ཡིག་500དེ་རེ་པར་སྐྲུན་འབདཝ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ད་རེས་ལམ་ཡིག་ཀི་དེབ་ལངམ་སྦེ་ཡོད་ཟེར་ཨིནམ་ད་ད་ལས་ཕར་ལྷན་ཁག་གིས་མི་གི་ཁ་གསལ་ཚུ་འཕྲུལ་རིག་ནང་ལས་ཐོབ་ཚུགསཔ་སྦེ་བཟོ་ཚར་བའི་ཤུལ་ལམ་ཡིག་ཚུ་ཡང་ཡོངས་འབྲེལ་ནང་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པར་དཱན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཟའ་པ་སངས་ལས་འགོ་བཙུགས་ཏེ་ཕྱགས་སྙིགས་བཀོ་ས་མཐོང་མི་ཚུ་Zero Waste Bhutan App ཟེར་མི་འགྲུལ་འཕྲིན་རིམ་ལུགས་བརྒྱུད་དེ་སྙན་ཞུ་འབད་བ་ཅིན་ཉེས་བྱ་ཡོངས་བསྡོམས་ལས་བརྒྱ་ཆ་30ཐོབ་ཚུགས་ནི་ཨིན་མས། ཏེ་ཐབས་ལམ་འདི་ཡང་རྒྱལ་ཁབ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་ཡར་སེང་འགྱོ་མི་འདི་སེལ་ཐབས་ལུ་དམིགས་ཏེ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་བཏོན་ཡོདཔ་ཨིན་མས། འགྲུལ་འཕྲིན་རིམ་ལུགས་འདི་ཡང་གཞུང་འབྲེལ་དུ་གཟའ་ཕུརཔ་ལུ་སྒོ་འབྱེད་འབད་ནུག། ཕྱགས་སྙིགས་བཀོ་ས་མཐོང་མི་ཚུ་སྙན་ཞུ་འབད་ནིའི་དོན་ལས་རིམ་ལུགས་འདི་ཕབ་ལེན་འབད་དེ་ཐོ་བཀོད་འབད་དགོ་ནི་ཨིན་མས། ཏེ་མི་ཚུ་གིས་ཕྱགས་སྙིགས་བཀོ་མི་ཚུ་པར་བཏབ་ཞིནམ་ལས་རིམ་ལུགས་བརྒྱུད་དེ་སྙན་ཞུ་འབད་ཚུགས་ནི་ཨིནམ་ད་ག་དེམ་ཅིག་སྦེ་བྱ་ངན་འབད་མི་གི་ངོ་སྤྲོད་ལག་ཁྱེར་དང་འགྲུལ་འཕྲིན་ཨང་ཚུ་ཐོབ་ཚུགས་པ་ཅིན་སྙན་ཞུ་འབད་དགོ་ནི་ཨིན་མས། དེ་བཟུམ་སྦེ་མི་ཚུ་གིས་ཐོ་བཀོད་མ་འབད་བར་ཕྱགས་སྙིགས་ག་ཧེ་བཀོ་བཞག་ས་མཐོང་པ་ཅིན་སྙན་ཞུ་འབད་ཚུགས་ནི་ཨིན་མས། ཏེ་རིམ་ལུགས་འདི་ཟླཝ་བཞི་དེ་ཅིག་གི་ཧེ་མ་བཟོ་ཡོདཔ་ཨིན་མས། The app will have the outreach capabilities in terms of རིམ་ལུགས་འདི་གིས་ཕྱགས་སྙིགས་དང་འབྲེལ་བའི་སྒོ་རྟགས་ཚུ་ག་དེ་མང་མང་འབད་ཚུགས། ད་རུང་རིམ་ལུགས་འདི་ནང་ཕྱགས་སྙིགས་བཀོ་མི་ཚུ་ལུ་ཉེས་བྱ་བཀལ་ནིའི་ལམ་ལུགས་ཡང་བཙུགས་ཏེ་ཡོད། ཏེ་སྙན་ཞུ་འབད་མི་འདི་ལུ་ཉེས་བྱ་ཡོངས་བསྡོམས་ལས་བརྒྱ་ཆ་30་ཐོབ། And also, there are incentives, 30% incentives. རིམ་ལུགས་འདི་ཉེས་བྱ་བཀལ་ནི་དང་སྙན་ཞུ་འབད་ནིའི་དོན་ལུ་རྐྱངམ་ཅིག་མེན་པར་ཕྱགས་སྙིགས་དང་འབྲེལ་བའི་སྒོ་རྟགས་ཚུ་སྤེལ་ནི་ནང་ཡང་ལག་ལེན་འཐབ་ཚུགས་ནི་ཨིན་མས། ད་རུང་ལྷན་ཚོགས་འདི་གིས་ཕྱགས་སྙིགས་འཛིན་སྐྱོང་ཚོགས་ཆུང་དང་མཉམ་འབྲེལ་འབད་དེ་ཊིཀ་ཊོཀ་བརྒྱུད་དེ་ཕྱགས་སྙིགས་འཛིན་སྐྱོང་དང་སྒོ་བརྡའི་ལས་རིམ་ཅིག་ཡང་འགོ་བཙུགས་ནུག། This is basically an awareness program where ལས་རིམ་འགོ་འདྲེན་འཐབ་དགོ་པའི་དམིགས་ཡུལ་ངོ་མ་ར་མི་ཚུ་ལུ་ཕྱགས་སྙིགས་དང་འབྲེལ་བའི་སྒོ་བརྡ་སྤེལ་ཐབས་ལུ་ཨིན། དེ་གིས་སྦེ་ཕྱགས་སྙིགས་ཀྱི་སྐོར་ལས་མི་ཚུ་གི་སྤྱོད་ལམ་དང་མནོ་ལུགས་ཚུ་བསྒྱུར་བཅོས་འབད་ཚུགས་པའི་རེ་བ་ཡོད། Towards my waste, my responsibility. That's the slogan. ཏེ་སྤྱི་ལོ་2019་ལོའི་རྒྱལ་ཡོངས་ཕྱགས་སྙིགས་ཀྱི་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ཉིན་ལྟར་བཞིན་དུ་ར་ཕྱགས་སྙིགས་ཊཱན་172་ལྷགཔ་རེ་ཐོན་དོ་ཡོདཔ་ཨིན་མས། དེ་ཡང་ཐིམ་ཕུག་རྐྱངམ་ཅིག་ནང་ལས་ར་ཉིན་ལྟར་བཞིན་དུ་ཕྱགས་སྙིགས་ཊཱན་60་ལྷགཔ་རེ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་རིན་ཆེན་རྡོ་རྗེ་གིས་བསྡུ་ལེན་འབདཝ་ཨིན། བུམ་ཐང་རྫོང་ཁག་འདི་རྒྱལ་ཁབ་ནང་རང་ལུགས་ལམ་སྲོལ་དང་གནས་རྩ་ཅན་ལེ་ཤ་ཡོད་པའི་ས་གནས་ཅིག་སྦེ་ཆ་བཞགཔ་ཨིན། ཏེ་རྫོང་ཁག་འདི་ནང་དུས་སྟོན་དང་དུས་ཆེན་སྦོམ་26་དང་ལྷ་ཁང་120་ཡོདཔ་ད་ལྷ་ཁང་ལ་ལུ་ཅིག་རྒྱལ་ཁབ་ནང་རྙིང་ཤོས་ཚུ་ཨིན་མས། ཏེ་ལྷ་ཁང་རྙིང་ཤོས་ཚུ་གི་གྲས་ལས་གཅིག་འཇམ་དཔལ་ལྷ་ཁང་འདི་ཨིནམ་ད་ལྷ་ཁང་འདི་ནང་ལུ་ལོ་ལྟར་བཞིན་དུ་འཇམ་དཔལ་ལྷ་ཁང་དྲུག་ཟེར་དུས་སྟོན་ཅིག་འགོ་འདྲེན་འཐབ་སྲོལ་ཡོདཔ་ཨིན། ཧེ་མའི་ལོ་གཉིས་ཀྱི་རིང་ནད་ཡམས་ཀྱིས་སྦེ་དུས་སྟོན་འདི་མི་མང་ལུ་མཇལ་ཁ་མེདཔ་སྦེ་གནང་བའི་ཤུལ་དུས་ཅི་ལས་མཇལ་ཁ་གནང་མི་དང་བསྟུན་དུས་སྟོན་མཇལ་མི་ཡང་སྟོང་ཕྲག་ལས་བཅད་དེ་འཛོམས་ནུག། སྐུ་འཆམ་ཚུ་གི་གྲས་ལས་མི་ལེ་ཤ་སྦེ་འཛོམས་བཅུག་མི་འདི་ར་བྱིན་རླབས་ཅན་གྱི་གཏེར་ཆམ་འདི་ཨིན་མས། ཏེ་གཏེར་ཆམ་གྱི་སྐོར་ལས་སླབ་ད་མི་མང་ཤོས་ཅིག་གིས་ར་དྲི་བ་དྲིས་ལན་འབད་ནི་ལས་ངོ་ཚ་སྟེ་སྡོདཔ་ཨིན་མས། ཨིན་རུང་འཇམ་དཔལ་ལྷ་ཁང་གི་གཏེར་ཆམ་འདི་ལུ་ངོ་ཚ་སྡོད་ནི་ལས་ལྷག་པའི་ཁུངས་དང་དགོས་པ་ཚུ་སྦོམ་སྦེ་ཡོདཔ་ཨིན་མས། ཏེ་སྐུ་འཆམ་འདི་ག་དེམ་ཅིག་རྩ་ཆེཝ་ཨིན་ན་འདི་འདི་མཇལ་བར་འོང་མི་གྱངས་ཁ་ལུ་བལྟ་སྟེ་ར་ཧ་གོ་ཚུགས་པས། I've never heard of it, so we ང་གིས་འདི་གི་སྐོར་ལས་གོ་ར་མ་གོ། ཏེ་དེ་འབདཝ་ད་ནད་ཡམས་ཀྱི་སྐབས་ལོ་གཉིས་ཀྱི་རིང་དུས་སྟོན་འདི་འགོ་འདྲེན་འཐབ་མ་ཚུགས་པས། ཏེ་ད་རིས་མི་ལེ་ཤ་འཛོམས་ནུག། Festival didn't happen for the past two years, so we were surprised so many people are here. གཏེར་ཆམ་འདི་ཚར་ཆམ་ཅིག་ལགས། ད་རིས་ཚར་གཉིས་ལགས། ད་དེ་འབདཝ་མི་གི་སྐད་འདི་ར་འོང་ཡི་ལགས། ད་གུ་རུ་རིན་པོ་ཆེ་གི་བྱིན་རླབས་ཨིན་པས་མནོ་སྦེ། ད་ནུབ་མོ་འབད་རུང་ཡང་མཇལ་སྦེ་འགྱོ་གེ་མནོ་སྦེ་ར་སྡོད་ཡི་ལགས། ད་ཚེ་འདི་ད་ག་བར་སེལ་བའི་ཚེ་ང་ར་ཚེ་རིང་ནི་དང་ཚོགས་བསག་ནི་དེ་ལས་ཚེ་ཤུལ་མ་ལེགས་ཤོམ་འོང་ནི་གི་དོན་ལས་དབང་ཞུ་བར་འོང་ཡི། སྐུ་འཆམ་འདི་ཧེ་མ་མཇལ་ར་མ་མྱོང་། མི་ཚུ་གིས་འབད་བ་ཅིན་སྐུ་འཆམ་འདི་གིས་རང་གི་ཚེ་ཤུལ་མ་ལུ་ཕན་ཐོགས་འོང་ཟེར་ཨིན་མས། དེ་འབདཝ་ལས་མཇལ་བར་འོང་ཡི། དུས་ཅི་དུས་སྟོན་འདི་ལོ་གཉིས་ཀྱི་རྒྱབ་ལས་མི་མང་ལུ་མཇལ་ཁ་གནང་ནི་འདི་གིས་རྒྱལ་ཁབ་ནང་འཁོད་ལས་མི་གྱངས་ཁ་མ་ཆོདཔ་སྦེ་འཛོམས་ཡོདཔ་ཨིན། ལགས་སོ། ད་ལྟོ་འབད་བ་ཅིན་ད་དྲོ་པ་གི་ཆུ་ཚོད་2་ཕྱེད་དེ་ཡོད་ཞུ་གེ་ལགས། ཏེ་ནཱ་འཇམ་དཔལ་ལྷ་ཁང་ལུ་འབད་བ་ཅིན་གཏེར་ཆམ་འདི་མཇལ་ཁ་གནང་མི་ག་ར་ཡོད་ཞུ་གེ་ལགས། ཏེ་ང་བཅས་ཀྱིས་གཏེར་ཆམ་འདི་སྒྲ་བཟུང་འབད་ཐབས་མ་ཆོདཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ལས་རིམ་འདི་རྡོ་གཅིག་གི་ཕྱི་ཁ་སྦེ་ཏེ་ང་བཅས་ཀྱིས་སྒྲ་བཟུང་འབད་དོ་ཞུ་གེ་ལགས། ཏེ་ནཱ་ལུ་ད་ལས་རིམ་འགོ་འདྲེན་འཐབ་མི་འདི་ཚུ་གི་དོན་ལས་འབད་བ་ཅིན་གདོང་ལེན་ངོ་མ་འདི་ར་ཏེ་འདི་ནང་ལུ་བརྒྱུད་འཕྲིན་མོ་བཱའིལ་དང་དེ་བཟུམ་སྦེ་པར་ཆས་ཀེམ་ར་འདི་ཚུ་ལག་ལེན་འཐབ་མི་འདི་ཚུ་ཚད་འཛིན་འབད་ནི་ནང་ལུ་གདོང་ལེན་བྱུངམ་ཨིན་པས་ཞུ་གེ་ལགས། དུས་སྟོན་འདི་ཡང་ལྕང་ཝང་དང་ནོར་བུ་སྒང་ནེཤ་ཝིལ་དང་འཇམ་དཔལ་ལྷ་ཁང་གཡུས་ཚན་བཞི་གིས་འགོ་འདྲེན་འཐབ་ཨིན་མས། ཏེ་གཡུས་འདི་ཚུ་ནང་ལས་ཕོ་སྐྱེས་15་དེ་ཅིག་གིས་ནུབ་གསུམ་གྱི་རིང་གདོང་གོ་ལ་དཀརཔོ་ཅིག་གིས་སྤུར་ཞིནམ་ལས་གཟུགས་སྒྱེ་མོ་སྦེ་འཆམ་སྟེ་རྐྱབ་ཨིན་མས། སྤུན་ཆ་ཚུ་ག་ར་འཛོམས་ཏེ་འོངམ་ལ་ལུ་ཅིག་གཅིག་ཁར་གཅིག་ཁར་སྦེ་ཨ་ནི་ཟེར་མཇལཝ་ད་ལུ་ཏེ་གཅིག་གཅིག་གིས་ངོ་ཚ་ཨ་ནི་འབདཝ་ད་ལུ་དེ་ལས་ཏེ་སྐད་འདོན་ནི་གི་དེ་ལུ་ཨ་ཆེམ་ནུམ་ཨ་པ་དང་ཨའི་ཚུ་ག་ར་ལྟདམོ་ལྟ་སྟེ་འོང་། ནང་ད་མི་ཁ་ར་གི་གཟུགས་ཀྱི་བསོད་ནམས་ཀྱིས་ར་ཤེས། ལ་ལུ་ཅིག་གསུར་རེ་མི་ལ་ལུ་ཅིག་ཇག་པ་ལ་ཡོད། ལ་ལུ་ཅིག་ཐིམ་ཁུ་ལ་ཡོད། ལ་ལུ་ཅིག་ཁམ་ཏྲ་ལ་ཡོད་པ་དེ་ལགས། ཨ་ནི་འབད་ནི་མ་པ་ལས་ཤེས་ཡུལ་ཁ་གི་མི་འདི་ཚུ་གིས་ཏེ་ག་ཅི་སྨོ་ད་ག་ཅི་ནང་དེ་སྐད་ནི་ལགས། རང་སྐད་ནི་དོན་སྐད་འདོན་ནི་གི་དོན་ལས་ཨིན་དེ་ལགས། སྐུ་རིམ་མེད་དེ་ལགས། ཡོངས་གྲགས་ཅན་གྱི་འཇམ་དཔལ་ལྷ་ཁང་དྲུག་འདི་ཡང་གུ་རུ་རིན་པོ་ཆེ་གིས་ལྷ་ཁང་གི་རབ་གནས་བཟུམ་ཅིག་སྦེ་ལུང་བསྟན་གནང་མི་དང་འཁྲིལ་དུས་རབས་14པའི་ནང་གཏེར་སྟོན་རྡོ་རྗེ་གླིང་པ་གིས་འགོ་བཙུགས་གནང་གནངམ་ཨིན་ཟེར་བཤདཔ་ཨིན་མས། ཨིན་རུང་གཏེར་ཆམ་འདི་འགོ་དང་པ་ར་གུ་རུ་རིན་པོ་ཆེ་གིས་ཀྲོང་གསར་ལུ་ནག་སྦྱིས་ལྷ་ཁང་བཞེངས་པའི་སྐབས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། ཏེ་འདི་ཡང་བདུད་ཚུ་གིས་ལྷ་ཁང་བཞེངས་ནི་ནང་བར་ཆད་རྐྱབ་ལས་རྒྱལཔོ་སིནྡྷུ་རཱ་ཛའི་སྲསམོ་བཀྲ་ཤིས་ཁྱོད་ལྡན་གྱིས་གུ་རུ་རིན་པོ་ཆེ་གདན་འདྲེན་ཞུ་ཡོདཔ་ཨིན་མས། དེ་ལས་གུ་རུ་རིན་པོ་ཆེ་གཏེར་ཆམ་རྐྱབ། གཏེར་ཆམ་རྐྱབ་ད་ལུ་ཁོང་ནཱ་དེ་ལས་ཟེར་འདི་ཅིག་ཅིག་མོ་དེ་ག་ར་འདི་ནང་ཁ་བྱང་ལུས་སོ་མས། ཁོང་ར་ཁོང་ར་གི་ཏེ་ད་མེན་ན་ཁ་བྱང་སྡོདཔ་ད་ལུ་གུ་རུ་རིན་པོ་ཆེ་གིས་དེ་ལྷ་ཁང་འདི་བཞེངས་ཚར་མས་པ་ལགས། དེ་ལས་འདི་མ་ལས་ཡང་གུ་རུ་རིན་པོ་ཆེ་གིས་དེ་ནཱ་བུམ་ཐང་ལུ་ བྱོནམ་ད་ལུ་ཏེ་མ་ལགས་བྱམས་མའི་ལྷ་ཁང་གི་ཨ་ནི་ཇོ་བོ་བྱམས་པ་གི་སྐུ་རྒྱབ་ལུ་གཏེར་སྦེ་བཞག་སྦེ་དེ་ལས་ཏེ་མ་དུས་རབས་13དང་14གི་བར་ན་གཏེར་སྟོན་རྡོ་རྗེ་གླིང་པ་བོད་ལས་མར་བྱོན་ཞིནམ་ལས་དེ་ལས་ནཱ་བྱམས་མའི་ལྷ་ཁང་ཉམས་གསོ་ཞུ། དེ་ལས་འདི་ནང་ལས་གཏེར་བཞེས་སྦེ་དེ་ལས་ཨ་ནཱ་ལས་ཁོ་གི་སྒྲུབ་བཙུགས་དགོཔ་གི་སྐོར་ལས་ག་ར་འདི་ནང་སྡོད་ནུག་པ་ལགས། ས་གནས་ཀྱི་མི་ཚུ་གིས་སླབ་མི་ནང་དུས་སྟོན་འདི་འགོ་འདྲེན་མ་འཐབ་པ་ཅིན་མི་སྡེ་ནང་སྟབས་མ་བདེཝ་ཚུ་ཐོནམ་མས་ཟེར་ཨིན་མས། དེ་འབདཝ་ལས་དུས་རབས་ལས་བཅད་དེ་ད་ལྟོ་ཚུན་ཚོད་འགོ་འདྲེན་འཐབ་སྟེ་ཡོད་པའི་དུས་སྟོན་འདི་ད་ལས་ཕར་ཡང་རྒྱུན་མ་ཆད་པར་བཞག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།